ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གླིང་གི་བླ་མ་གསུམ་གྱིས་གཙོས་པའི་གི་ཏེ་ཁོང་ཆ་ཁྱབ་ཀྱིས་གསོལ་འདེབས་དེ་བཟུམ་སྦེ་ཏེ་མཎྜལ་འདི་ཚུ་ཕུལ་བའི་སྐབས་ལུ་ཏེ་དེ་གི་ཚིག་གི་གསོལ་འདེབས་ཟེར་སླབ་རུང་བཏུབ་པས། མཎྜལ་གྱི་ཚིག་འདི་ཚུ་ཏེ་ག་དེ་སྦེ་ཞུ་ནུག་ཟེར་བ་ཅིན། ཨོཾ་མ་ཎི་པདྨེ་ཧཱུྃ། སྤྲོས་བྲལ་ཆོས་སྐུའི་ཕོ་བྲང་ནས། ཆོས་སྐུ་སྣང་བ་མཐའ་ཡས་མཁྱེན། བདེ་ཆེན་སྣང་བ་མཐའ་ཡས་མཁྱེན་ཟེར་ཨིན་མས་ལགས། བདེ་ཆེན་ལྷོ་ནུབ་ཞིང་ཁམས་ནས། ལོངས་སྐུ་དགའ་རབ་རྡོ་རྗེ་མཁྱེན། མི་མཇེད་འཇིག་རྟེན་དག་པའི་ཞིང་། སྤྲུལ་སྐུ་པདྨ་འབྱུང་གནས་མཁྱེན། སྤྱི་བོར་བདེ་ཆེན་འཁོར་ལོ་ནས། དྲིན་ཅན་རྩ་བའི་བླ་མ་མཁྱེན། འཇའ་ཟེར་སྣ་ལྔའི་གུར་ཁང་ནས། རྡོ་རྗེ་བྲག་གི་འཁོར་བཅས་མཁྱེན། ཟེར། ཁྲག་མཚོ་མེ་འབར་གཞལ་ཡས། བསྟན་སྲུང་དམ་ཅན་རྒྱ་མཚོ་མཁྱེན། མཁྱེན་ཞིང་བུ་ལ་སྡོང་གྲོགས་མཛོད་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་གོང་ཁམས་ལྷ་ཡི་ཕོ་བྲང་ཏེ་རྗེ་སངས་རྒྱས་བཞུགས་པའི་གི་ཞིང་ཁམས་ནང་ལས་ཨིན་ཟེར་སླབ་མས་ལགས། ད་ད་རེས་ང་བཅས་ད་ཨ་ནི་འདི་གི་ནང་ན་ལུ་ཏེ་མཎྜལ་ཕུལ་མི་ཞུ་མི་འདི་ག་སྨོ་ཟེར་བ་ཅིན་གླིང་གི་བླ་མ་ང་བཅས་གསུམ་གྱིས་གཙོས་པའི་གི་དེ་ལས་ཏེ་སེང་ལྕམ་སྤུན་གཉིས་ཨ་ནི་བསྡོམས་ད་ལུ་ང་བཅས་ལྔ་ཨིན་ཟེར་མས། ད་གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་ཧན་ཏོང་ཏོ་སྦེ་བཏང་མི་གི་ལོ་རྒྱུས་མས། སྙན་ལ་ཁུ་བྱུག་རྒྱང་རིང་ཟེར་མི་འདི་གི་རྟ་ལུ་དྲངས་ཏེ་གི་སྦེ་ཕུལ་དོ་ཟེར། ད་ཉིནམ་ད་རེས་ཀྱི་ཉིནམ་འདི་ལུ་ད་གནམ་ལས་མེ་ཏོག་གི་ཆརཔ་བབས་སོང་མས་ལགས། བར་ན་འཇའ་དང་ཚོན་གྱི་དར་ཐག་འཐེན། ས་གཞི་གསེར་གྱི་མཎྜལ་ཕུལ་སྦེ་འབདཝ་ད་ལུ་ཏེ་གནམ་ལུ་སྐར་མ་ཡང་བཟང་ནི་འདི་གིས་གཅིག་ཟེར་སླབ་མས། བར་ན་ལུ་ཉིམ་བཟང་ནི་འདི་གིས་གཉིས། ས་ལུ་རྟེན་འབྲེལ་བཟང་ནི་འདི་གིས་གསུམ་ཟེར། ཨ་ནི་གསུམ་འདི་བཟང་གསུམ་རྟེན་འབྲེལ་གཅིག་ཁར་འགྲིགཔ་ཨིན་ཟེར། ད་རྔ་ཡབ་དཔལ་རི་གི་ཞིང་ཁམས་ལས་ཏེ་མ་ཡུམ་ཆེན་རྡོ་རྗེ་ཕག་མོ་འདི་ཏེ་ང་བཅས་ནཱ་གླིང་དཀར་སྟོད་ལུ་གི་ཏེ་སྒོམ་མཁར་བསམ་འགྲུབ་སྟག་རྩེ་གི་སྟེང་ལས་མར་ཏེ་ལྷ་དང་ཀླུ་བར་གྱི་བཙན་འདི་ཚུ་གིས་དེ་ལས་ཏེ་བསྐོར་ཏེ་གི་སྦེ་ཏེ་དེ་སྦེ་བྱོན་ཏེ་ཡོད་ཟེར། ད་དཔེ་བཞག་མས་ལགས། ང་བཅས་གླིང་གི་རྒྱལ་ཁབ་འདི་ཁྲོམ་འདི་གནག་དུང་མུན་པ་བཟུམ་ཅིག་ཨིན་པ་ཅིན་ཏེ་མཁའ་འགྲོམ་ཁྱེད་ཆ་ཁྱབ་ཀྱི་ཐུགས་རྗེ་འདི་ཁྱེད་ཆ་ཁྱབ་འདི་ཉིམ་བཟུམ་ཅིག་ཨིན་ཟེར་མས། ང་བཅས་གནག་དུང་དུ་སྦེ་སྡོདཔ་ད་ལུ་ཁྱེད་མཁའ་འགྲོ་མ་ཆ་ཁྱབ་ཀྱིས་ཉིམ་བཟུམ་ཅིག་ཤར་ཏེ་གི་སྦེ་ང་བཅས་ཀྱི་མུན་པ་འདི་ཚུ་སེལ་ཡི་ཟེར་ཨིན་མས་ལགས། ང་བཅས་རའི་གི་སེམས་འདི་ཏེ་ཉོན་མོངས་པ་དུག་ལྔ་ཡི་བཟུམ་ཅིག་ལུ་ཆ་བཞག་པ་ཅིན་དེ་ནང་མཁའ་འགྲོ་མ་ཁྱེད་ཆ་ཁྱབ་ཉོན་མོངས་པ་དུག་ལྔ་སེལ་ཡི་གི་སྒོམ་ཨིན་པས་ཟེར་སླབ་མས། སྒོམ་རྫོགས་ཆེན་ཆོས་ཀྱི་རང་བཞིན་མཇལ་ཟེར་སླབ་མས། དེ་ལས་ང་བཅས་གླིང་ཆ་ཁྱབ་འདི་དེ་ལས་ཏེ་ཉོན་མོངས་པ་དུག་ལྔ་གིས་གང་སྟེ་གི་སྦེ་ཐལ་གོ་རི་རི་བཟུམ་ཅིག་སྦེ་བཞག་པ་ཅིན་ད་རེས་མཁའ་འགྲོམ་ཁྱེད་ཆ་ཁྱབ་ཀྱི་དངོས་གྲུབ་ཀྱི་བྱིན་རླབས་འདི་ནམ་མཁའ་ལས་བབས་པའི་གི་སྦྲང་ཆར་བཟུམ་ཅིག་ཨིན་པས་ཟེར་སླབ་མས། ཆརཔ་བཟུམ་ཅིག་ཨིན་པས་ཟེར་སླབ་མས་ལགས། ད་ང་བཅས་གླིང་གི་མི་འདི་ཚུ་བསམ་མེད་མནོ་མེད་ག་ནི་མ་ཤེས་པར་སྡོད་པའི་གི་ནང་ན་ལུ་ད་ཅི་མཁའ་འགྲོ་མ་ཆ་ཁྱབ་ཀྱི་བྱིན་རླབས་འདི་ཚུ་དེ་ལས་ཏེ་རེ་རེ་བཞིན་དུ་རིམ་པ་བཞིན་དུ་གི་སྦེ་ད་ཨ་ནི་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ཡི་ལོ་རྒྱུས་ཨིན་མས་ལགས། ད་འོད་ཟེར་གྱི་ཞིང་ཁམས་མཇལ་ཟེར་བ་གླིང་དཀར་བཀའ་དྲིན་ཆེ་ཟེར་ད་ཨ་ནི་སྦེ་ལས་དང་སྐལ་བ་ལྡན་ཏེ་གི་སྦེ་དུས་ཚོད་ཨ་ནི་ནང་ལུ་ཏེ་མཁའ་འགྲོ་མ་ཁོང་གིས་ཏེ་དངོས་སུ་སྦེ་མཇལ་ནུག་སྨོ་ཤ་ལགས། ད་ཨ་ནི་སྦེ་མཇལ། ལ་ལུ་གིས་གསུང་ཐོས། ལ་ལུ་གིས་རྟགས་དང་མཚན་མ་འདི་ཚུ་མཇལ་སྦེ་ཨ་ནི་སྦེ་འབད་ཚུགས་མི་འདི་ཏེ་ང་བཅས་ར་ཆ་ཁྱབ་ཀྱི་ཁ་རྗེ་བསོད་ནམས་ཨིན་པས་ཟེར་མས། ཁྱེད་ཆ་ཁྱབ་ཀྱི་བྱིན་རླབས་དང་བཀའ་དྲིན་ལས་བརྟེན་ཏེ་ཨིན་པས། ཐུགས་རྗེ་ལས་བརྟེན་ཏེ་ཨིན་པས། དེ་འབད་ནི་འདི་གིས་བཀའ་དྲིན་ཆེ་ཟེར་ཞུཝ་ཨིན་པས་ལགས། ད་ད་རེས་འདི་ནང་འཛོམས་མི་ཆ་ཁྱབ་ཟེར་སླབ་མས་ལགས། ཕྱག་འཚལ་ཟེར་སླབ་པའི་ལོ་རྒྱུས་ཨིན་པས། ཕྱག་འཚལ་ཟེར། ད་ད་རེས་འདི་ནང་འཛོམས་མི་གི་ཆ་ཁྱབ་འདི་ཕྱག་གྱངས་བརྒྱད་དེ་གིས་དེ་གིས་སྦེ་དང་པ་ཕྱག་པ་གསུམ་འཚལ་ཟེར་སླབ་མས། སྐྱེ་བ་སྔ་མའི་གི་སྡིག་སྒྲིབ་སྦྱང་ནི་གི་དོན་དག་ལུ་ཕྱག་པ་གསུམ་འཚལ་ཟེར་སླབ་མས། མར་སྒུར་ཏེ་གི་སྦེ་ཕྱག་པ་གསུམ་འཚལ་ཟེར་སླབ་མས། སྐྱེ་བ་ཕྱི་མ་གི་སྡིག་སྒྲིབ་དག་ནི་ཟེར་སླབ་མས། དེ་ལས་གྱལ་མ་སྒུར་ཟེར་སླབ་ཐངས་མས། དོ་རུང་ཕྱག་པ་གསུམ་འཚལ་ཟེར་སླབ་མས། ཚེ་ད་ལྟ་གི་སྡིག་པ་དག་པར་ཤོག་ཅིག་ཟེར་སླབ་མས་ལགས། ད་ཨ་ནི་འབདཝ་ད་བསྡོམས་ཀྱིས་ཕྱག་པ་དགུ་འཚལ་ཟེར་མས། སྐྱེ་བ་སྔ་མའི་སྡིག་པ་དག་ནི་གི་དོན་དུ་ལུ་ཕྱག་པ་གསུམ། སྐྱེ་བ་འདི་གི་སྡིག་པ་དག་ནི་ལུ་ཕྱག་པ་གསུམ། སྐྱེ་བ་ཕྱི་མ་གི་སྡིག་པ་དག་ནི་གི་དོན་དུ་ལུ་ཕྱག་པ་གསུམ། ད་ཨ་ནི་སྦེ་འཚལ་ཞིནམ་ལས་དེ་ལས་ཏེ་ རྒྱུ་གསེར་དངུལ་རིན་པོ་ཆེ་སྣ་ལྔ་ལས་གྲུབ་པའི་གི་ཏེ་མཎྜལ་འདི་ཚུ་ཕུལ་ཤིག་ཟེར་མས། མཎྜལ་ཕུལ་ནི་ཨིན་ཟེར་སླབ་མས། དེ་གིས་ང་བཅས་ར་ཆ་ཁྱབ་ཀྱི་བསོད་ནམས་ཀྱི་ཚོགས་རྫོགས་པར་ཤོག་ཅིག་ཟེར། ད་དེ་ལས་ཀོང་བུ་མར་མེ་གྲངས་མེད་ཕུལ་ཟེར། དེ་བཟུམ་སྦེ་སྣང་གསལ་མར་མེ་དཀར་མེ་འདི་ཚུ་ཕུལ་ནི་ཨིན་ཟེར་མས། དེ་གིས་ང་བཅས་ར་ཆ་ཁྱབ་ཀྱི་སེམས་ཀྱི་མ་རིག་པའི་གི་མུན་པ་འདི་ཕར་སེལ་བར་ཤོག་ཅིག་ཟེར་ཨིན་མས་ལགས། ད་དེ་ལས་ཏེ་ཚོགས་དང་གཏོར་མ་རྒྱ་ཆེན་པོ་སྦེ་ཕུལ་དོ་ཟེར་སླབ་མས། མཆོད་པའི་སྤྲིན་ཨ་ནི་འདི་གིས་རྫོགས་པའི་སངས་རྒྱས་ཐོབ་པར་ཤོག་ཅིག་ཟེར། ད་དེ་ལས་ཏེ་གདུགས་དང་རྒྱལ་མཚན་བ་དན་ན་བཟའ་དར་དང་གོས་ཆེན་ཨ་ནི་འདི་ཚུ་ཕུལ་དོ། དེ་འབད་ནི་འདི་གིས་སྐུ་ལུས་འགྱུར་བ་མེད་པར་ཤོག་ཅིག་ཟེར་ཨིན་པས་ལགས། སྙན་པའི་སྒྲ་དབྱངས་དུང་རྒྱ་གླིང་གླིང་བུ་ལ་སོགས་པའི་གི་མཆོད་པ་ཕུལ་དོ། གསུང་ལ་འགག་པ་མེད་པར་ཤོག་ཅིག་ཟེར། ད་ཤེལ་དཀར་ནོར་བུའི་དོན་གྲུབ་ཟེར་ཏེ་ཡོད་དོ་མས། ཤེལ་གྱི་རྒྱུ་ཤེལ་ལས་གྲུབ་པའི་གི་ནོར་བུ་ཨ་ནི་ཕུལ་དོ་ཟེར་མས། ཐུགས་གཡོ་བ་མེད་པའི་གི་རྟེན་འབྲེལ་ཐུགས་གཡོ་བ་མེད་པར་ཤོག་ཅིག་ཟེར་ཨིན་མས། འདོད་ཡོན་ལྔ་ཡི་མཆོད་པ་ཕུལ་དོ་ཟེར་མས། དུག་ལྔ་རང་སར་ཞི་བར་ཤོག་ཅིག་ཟེར། དེ་ལས་ཕྱི་ནང་གསང་བའི་མཆོད་པ་ཕུལ་དོ། སྐུ་གསུམ་ལྷུན་གྱིས་གྲུབ་པར་ཤོག་ཅིག་ཟེར། ད་ད་རེས་མ་རྡོ་རྗེ་ཕག་མོ་ཁྱོད་ལན་གཅིག་མཇལ་བའི་བྱིན་རླབས་ཀྱིས་ང་བཅས་ར་ཆ་ཁྱབ་ཀྱི་སེམས་ལུ་ཡོད་པའི་གི་སྡིག་པ་དང་སྒྲིབ་པ་འདི་ཚུ་ཏེ་མ་ལུས་པ་ག་ར་ཕར་བྱང་བར་ཤོག་ཅིག་ཟེར། ཁམས་གསུམ་འཁོར་བའི་སེམས་ཅན་ཆ་ཁྱབ་ཡང་དག་པའི་ཞིང་ཁམས་ལུ་ཏེ་འདྲེན་པར་ཤོག་ཅིག་ཟེར། གནས་རྔ་ཡབ་དཔལ་རིའི་ཞིང་ཁམས་ནང་ལུ་དེ་ལས་ཏེ་ད་ལྟོ་དེ་ནང་ཚོགས་མི་ཆ་ཁྱབ་སྦེ་ནམ་གཅིག་གི་ཚེ་ཚོམ་བུ་གཅིག་ཏུ་མངོན་པར་རྫོགས་པར་སངས་རྒྱས་པར་ཤོག་ཅིག་ཟེར། དེ་ལས་ད་མཇུག་ར་ཏེ་མ་མཁའ་འགྲོ་མ་ཁྱེད་ཆ་ཁྱབ་ཀྱིས་དར་དང་འོད་ལམ་གྱི་ཐོག་ལུ་གླིང་བུ་སྐྱེས་བུ་སྐྱེས་མཆོག་ནོར་བུ་དགྲ་འདུལ་འདི་ཏེ་རྔ་ཡབ་དཔལ་རིའི་ཞིང་ཁམས་ལས་ཞིང་ཞུ་ནི་གི་དོན་དག་ལུ་ཏེ་ཕོ་བྲང་སེང་འབྲུག་སྟག་རྩེ་ནང་ལུ་བྱོན་འདུག་ཟེར། ད་བྱོན་པ་ལྟར་དུ་ཏེ་བྱོན་པ་ལྟར་དུ་ཏེ་གདན་དྲངས་ནི་ཨིན་པས། ཨིན་རུང་ར་ཏེ་ལོག་སྟེ་གི་སྦེ་ང་བཅས་གླིང་གི་འབངས་མི་སེར་གྱི་དོན་དག་ལུ་ཏེ་དོ་རུང་ཕོ་བྲང་སེང་འབྲུག་སྟག་རྩེ་འདི་ནང་ལུ་སྐུ་མི་འགྱུར་བ་རྡོ་རྗེ་འཆང་གི་བཀོད་པ་སྦེ་དེ་ལས་ཏེ་སྐུ་གཡོ་བ་མེད་པ་སྦེ་ཏེ་ནམ་བྱོན་ག་ཟེར། ད་ལྷོ་འཛམ་བུ་གླིང་སྤྱི་དང་ད་ལྷག་པར་དུ་ང་བཅས་དེ་ལས་ཏེ་གླིང་གི་མི་སེར་འདི་ཚུ་ལུ་ཐུགས་བརྩེ་བ་གིས་དགོངས་ཞིནམ་ལས་དུས་ད་རུང་ནཱ་ལས་ཕར་ཏེ་ནམ་ཡང་བཀའ་དྲིན་གྱི་གཡོ་བ་མེད་པ་སྦེ་བཀའ་དྲིན་གྱི་སྒོ་ནས་སྦེ་ཏེ་ང་བཅས་བསྐྱང་དགོ་ཟེར། ད་བོད་དབུ་ནག་ལྷ་སྐལ་ཨོ་རྒྱན་གུ་རུ་རིན་པོ་ཆེ་འདི་བྱིན་རླབས་ཤིན་ཏུ་མྱུར་བ་ཨིན་ཟེར། ད་དེ་དང་བསྟུན་ཏེ་སྦེ་གི་ཆོས་རྫོགས་པ་ཆེན་པོ་ཟག་མེད་ཀྱི་ཉིང་ཁུ་དེ་བོད་མི་མེད་གླིང་ལུ་ལྷོ་ནུབ་གླིང་ལས་ཁྱེར་བར་ཤོག་ཅིག་ཟེར། ད་དེ་དང་གཅིག་ཁར་ལུ་རྗེ་གེ་སར་རྒྱལཔོ་ཁྱོད་མེད་པའི་གི་ཤུལ་ལུ་ང་བཅས་གླིང་དཀར་སྟོད་ལུ་སྡོད་མི་འདི་ཚུ་གིས་འབད་དགོཔ་བཅའ་དགོཔ་ག་ཅི་ར་ཡོད་ག། ཏེ་དེ་གི་བསླབ་བྱ་ཞལ་བཀོད་འདི་ཚུ་ཏེ་ག་དེ་སྦེ་ཡོདཔ་གསུང་དུ་གསོལ་ཟེར། གསུང་གནང་ཟེར་ཞུཝ་མས་ལགས། ད་ཨ་ནི་ཞུ་མི་འདི་མཁའ་འགྲོ་མ་ལུ་མཆོད་པ་ཨིན། དཔོན་གེ་སར་རྒྱལཔོ་ལུ་ཁྱོད་རའི་གི་ཐུགས་ཁར་ཡང་ཨ་ནི་འདི་ཚུ་བསྣམས་གནང་ཟེར་ཏེ་ཨ་ནི་སྦེ་ཞུ་བ་ཕུལཝ་ད་ལུ་དེ་ལས་ཏེ་ད་རྒྱལཔོ་གེ་སར་དེ་སྐུ་གཟི་བརྗིད་འབར་བའི་གི་ཐོག་ལས་སྦེ་འབད་ཞིནམ་ཏེ་འོད་ཟེར་ཕྱོགས་བཅུ་ལུ་འཕྲོས་ཏེ་གི་སྦེ་འབད་ཞིནམ་ཏེ་གེ་སར་རྒྱལཔོ་འདི་གིས་ཏེ་དེ་སྦེ་གསུངས་ཡི་ཟེར་ཨིན་མས་ལགས། ཁོང་གིས་ལན་འདི་ལུ་ཡ་ད་སྒོམ་ཁ་བསམ་འགྲུབ་སྟག་རྩེ་གི་ནང་ན་ལུ་ད་ཁྱེད་གླིང་གི་བླ་མ་ཁྱེད་གསུམ་གྱིས་གཙོས་པའི་གི་ཏེ་ཁྱེད་ར་ཆ་ཁྱབ་ཀྱིས་ད་ལྟོ་ཚུན་ཚོད་ནང་འཁོད་ལུ་ཏེ་ཁྱེད་ཀྱིས་དེ་སྦེ་ར་མཛད་དེ་ཡོད། ནཱ་ལས་ཕར་ད་ཏེ་ང་མེད་རུང་ཡོདཔ་བཟུམ་སྦེ་ར་ད་ཨ་ནི་ཕོ་བྲང་བསམ་འགྲུབ་སྟག་རྩེ་གི་ནང་ན་ལུ་མཆོད་ཁང་ནང་ལུ་བསང་དང་གསོལ་ཁ་མཆོད་འབུལ་འདི་ཚུ་ཧེ་མ་ག་ཨིནམ་སྦེ་མ་ཆད་པར་ཕུལ་དགོ་སྨ་རེ་ཟེར། གཞན་ག་ནི་སླབ་ནི་མེད། ང་ཡང་ཡུན་རིངམོ་སྦེ་མི་སྡོད། ད་རིས་ཚེས་10་སྨོ་ཤིག་ལགས། ཚེས་15་གི་ཉིནམ་འདི་ལུ་ང་ཡང་སྤྲུལ་པའི་ཞིང་ཁམས་ལས་ལོག་སྟེ་ར་ཏེ་གླིང་ལུ་འོང་སྟེ་གི་སྦེ་ཏེ་ང་འགྱོ་མི་དང་ཁྱེད་འདི་ནང་སྡོད་མི་ལོག་སྟེ་གི་སྦེ་ཞལ་ཡང་ཡང་འཛོམས་མི་གི་ཏེ་སྨོན་ལམ་ཡོད་ཟེར། ཆོས་རྫོགས་པ་ཆེན་པོ་འདི་ང་ཡང་གླིང་ལས་འབག་འོང་སྟེ་གི་སྦེ་ལོག་གླིང་ལུ་ཏེ་དེ་གི་བསྟན་པ་བཙུགས། རིགས་དྲུག་འཁོར་བའི་རྒྱ་མཚོ་འདི་རིམ་པ་བཞིན་དུ་སྐམ་བཏང་ནི་གི་དེ་ལས་མཛད་པ་འཕྲིན་ལས་འདི་ཚུ་ང་རའི་སེམས་ཁ་ལུ་ཁྲ་ལམ་ལམ་སྦེ་ཡོད་ཟེར་གསུངས་སྦེ་ཡོད་ཞིནམ་ད་དེ་ལས་ཏེ་འོད་དྭངས་ཤིག་ཤིག་སྦེ་མཁའ་འགྲོ་མ་བཞི་ལྔ་གིས་སྦེ་བསྐོར་ཏེ་གི་སྦེ་ཏེ་གླིང་རྔ་ཡབ་གླིང་ནང་ལུ་བྱོན་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ གླིང་གི་ཏེ་མཐོང་མི་ཆ་ཁྱབ་ཀྱིས་དེ་ལས་ག་ར་ད་མ་མཐོང་མི་ཆ་ཁྱབ་ཀྱིས་དེ་ལས་ཏེ་ནམ་མཁའ་ལུ་འཇའ་དང་འོད་ཀྱིས་སྤུབས་པའི་སྒང་ལས་མིག་ཏོ་ནམ་མཁའ་བཀལ་ལགཔ་དཔྱལ་བ་བཀལ་ཏེ་གི་སྦེ་ད་ཨ་ནི་སྦེ་བལྟ་བ་མ་ཚད་ཡང་ནས་ཡང་དུ་དེ་ལས་སྨོན་ལམ་འདི་ཚུ་བཏབ་ཅི་ཟེར་ཨིན་པས་ལགས། ཏེ་སྨོན་ལམ་བཏབ་པའི་ཤུལ་ཁ་ལུ་ཏེ་གེ་སར་རྒྱལཔོ་འདི་ཏེ་བྱོནམ་ད་ལུ་ཏེ་ཨ་ཙི་ཅིག་སེམས་ཁ་ལུ་མ་ཡ་དོ་རུང་ཏེ་ཕངས་ཅིག་སེམས་ཡུན་རིངམོ་སྦེ་ཅིག་སྦེ་སྡོད་དོ་འབད་ནི་འདི་གིས་ཏེ་བྱོནམ་ད་ལུ་སེམས་ཁ་ལུ་མ་ཡ་ཨ་ཙི་ཅིག་སྐྱོ་ལྷང་ལྷང་སྦེ་ད་ཨ་ནི་བཟུམ་སྦེ་ཏེ་འབདཝ་ཨིན་པས་ཟེར་མས། ཨིན་རུང་ར་དེ་ལས་གླིང་གི་བླ་མ་མཆེད་གསུམ་དང་སེང་ལྕམ་དཔོན་གཡོག་གིས་གཙོས་པའི་འདི་ཚུ་ལོག་སྟེ་ར་དེ་ལས་ཏེ་ཁོང་ར་གི་སྒོམ་སྒྲུབ་བསམ་གྲུབ་སྟག་རྩེ་ནང་བྱོན་སྦེ་འབད་ཞིནམ་ད་ཁོང་ལུ་ཆ་ལ་གཞན་མེད་ནི་འདི་གིས་ཏེ་ཨ་ནི་ནང་ལུ་རང་རང་སོ་སོ་གི་ས་གོ་ནང་ལུ་བྱོན། ཐུགས་དམ་འདི་ཚུ་གནང་། གླིང་གི་བླ་མ་འདི་ཚུ་དང་སེང་ལྕམ་དཔོན་གཡོག་འདི་ཚུ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་དུས་ཚོད་དེ་གི་སྐབས་ལུ་དཔོན་གེ་སར་རྒྱལཔོ་འདི་དེ་ལས་ཏེ་མཁའ་འགྲོ་མ་འདི་ཚུ་དང་གཅིག་ཁར་སྦེ་དེ་ལས་ཏེ་རྔ་ཡབ་གླིང་ནང་ལུ་ཏེ་རྒྱ་གར་དང་བལ་ཡུལ་གྱི་ས་ཆ་འདི་ཚུ་རིམ་པ་བཞིན་དུ་བརྒྱུད་དེ་གི་སྦེ་དེ་ལས་ཏེ་ཨ་ནི་སྦེ་བྱོནམ་ད་ལུ་མཁའ་འགྲོ་མ་འདི་ཚུ་གིས་གནས་ཀྱི་བཀོད་པ་འདི་ཚུ་བཤད་པ་འདི་ཚུ་རྐྱབ། གནས་བཤད་བཟུམ་སྦེ་རྐྱབ་དོ་བཟུམ་སྦེ་ཨ་ནི་རྐྱབ་ཅི་རྐྱབ་ཅི་སྦེ་ཏེ་གནས་ཀྱི་བཀོད་པ་འདི་ཚུ་ཕུལ་ཏེ་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་འདི་ད་རེས་ནངས་པ་ང་བཅས་ར་ཨོ་རྒྱན་གྱི་གླིང་ཟེར་མི་འདི་ག་ཏེ་ཨིན་མོ་ཟེར་སླབ་ད་ལུ་ཏེ་ཨོ་རྒྱན་མཁའ་འགྲོ་གི་གླིང་འདི་རྔ་ཡབ་གླིང་ཟེར་མི་འདི་ཏེ་ད་ཕར་པ་ཀི་སི་ཐན་གྱི་ཁ་ཐུག་ལུ་ཨིན་ཟེར་སླབ་ནི་ཡོད་སྨོ་ལགས། མ་པ་ཨིན་ནི་ད་ཨ་ནི་ཚུ་ནང་ཨིན་པས། ཏེ་དེ་ཁར་ད་རེས་བཟུམ་སྦེ་མིན་འདུག་པ་ཡ། ཧེ་མ་བཟུམ་སྦེ་ད་རེས་མིན་འདུག་ཟེར་བ་ཅིན་ཏེ་ཧེ་མ་ག་ཡོད་དོ་བཟུམ་སྦེ་ད་རེས་ཡོད་དགོ་པས་མིན་འདུག་སྨོ་ཤིག་ལགས། ཏེ་ཡར་ལས་འགོ་ལས་ཞུ་ཡི། དེ་ལས་ཏེ་དུས་ཚོད་དང་བསྟུན་ཏེ་གི་སྦེ་འགྱུར་ཏེ་འགྱོ་འོང་། ཡང་ན་ཧེ་མ་ཡོད་དོ་བཟུམ་སྦེ་ད་རེས་ཡོད་ཟེར་ཅི་རུང་ར་རང་རང་སོ་སོ་གི་ཏེ་ལས་དང་སྐལ་བ་མེད་པ་ཅིན་ཏེ་དེ་སྦེ་རང་གི་གདོང་ཁར་ཡོད་རུང་ཏེ་རང་གིས་མཐོང་ཚུགས་པར་ལཱ་ཁག་ཨིན། ད་ཨ་ནི་འབད་ནི་འདི་གིས་ཏེ་ཧེ་མ་ག་ཡོད་དོ་བཟུམ་སྦེ་ཟངས་མདོག་དཔལ་རི་གི་བཀོད་པ་འདི་མཐོང་དགོ་པ་ཅིན་ཏེ་རང་ཡང་དེ་གི་ཚོགས་བསག་དགོ་པས། བསོད་བདེ་བསོད་ནམས་བསག་དགོ་པས། དེ་སྦེ་མེན་པར་མཐོང་ཆོག་ཆོག་མིན་འདུག། ཏེ་རང་ལུ་དེ་གི་ལས་དང་སྐལ་བ་ཡོད་པ་ཅིན་དེ་ལས་ཏེ་རྔ་ཡབ་གླིང་ལུ་དག་པའི་ཞིང་ཁམས་ལུ་ཟེར་མི་ཚུ་ཏེ་རང་གི་ས་གོ་ནང་ར་འདུག་ཨིན་མས་ག་ལགས། ད་ག་དེ་སྦེ་ཨིན་རུང་དེ་ཚུ་ག་ར་ཏེ་རང་གི་སེམས་ཀྱི་བཀོད་པ་གིས་སྦེ་བཟོཝ་ཨིན་པས། ཨིན་རུང་གདུལ་བྱ་ཐུན་མོང་གི་སྣང་ངོ་ལུ་དུས་ཚོད་ཨ་ནི་གི་སྐབས་ལུ་ཏེ་ལོ་བརྒྱ་དང་སྟོང་གི་ལོ་བརྒྱ་དང་སྟོང་གི་ཧེ་མ་གི་ལོ་རྒྱུས་མས། དེ་ཚུ་གི་སྐབས་ལུ་ཏེ་ཨ་ནི་སྦེ་རྔ་ཡབ་གླིང་ཟེར་མི་ཚུ་ཡང་ད་ཨ་ནི་སྦེ་ཏེ་ཡོད་དོ་ཨིནམ་འོང་ནི་མས། ད་ཏེ་རྒྱ་གར་གྱི་ལྷོ་ཕྱོགས་ཏེ་ལམ་འདི་ག་ཏེ་ལས་ཕར་བྱོནམ་སྨོ་ཟེར་བ་ཅིན་རྒྱ་གར་ལྷོ་ཕྱོགས་ཏེ་རྒྱ་མཚོ་གི་སྟེང་ལས་ཕར་སྦེ་ཏེ་ནམ་མཁའ་ལས་ཕར་འཕུར་ཏེ་གི་སྦེ་དེ་ལས་ཏེ་བྱོན་མི་གི་དེ་ལས་ལོ་རྒྱུས་ཨིན་པས་ལགས། ད་ཨ་ནི་འབདཝ་ད་ལུ་ནཱ་ལས་ཕར་སྦེ་འབད་ཞིནམ་དང་པ་ར་ད་རྔ་ཡབ་སྲིན་པོའི་གི་ཡུལ་ཟེར། ད་ཨ་ནི་གི་ནང་ལུ་དེ་ལས་ཏེ་ལང་ཀ་པུ་རི་ཟེར་མི་གི་ཏེ་གྲོང་ཁྱེར་ཡོད་ཟེར་མས། ད་ཨ་ནི་ནང་ལས་ཕར་སྦེ་དེ་ལས་ཏེ་ཕེབས་ཅི་ཟེར་ཨིན་པས། ད་ཨ་ནི་ལང་ཀ་པུ་རི་ཟེར་མི་འདི་ད་ལྟོ་ང་བཅས་ཀྱི་ཕར་སི་རི་ལང་ཀ་ཨིན་ཟེར་སླབ་ནི་ཡོད་ལགས། སྲིན་པོའི་རྒྱལ་པོ་ལང་ཀ་མགྲིན་བཅུ་ཟེར་མི་ཡུལ་འདི་ད་ཨ་ནི་འདི་སི་རི་ལང་ཀ་ཨིན་པས། ད་ཨ་ནི་སི་རི་ལང་ཀ་ལས་ཕར་སྦེ་ད་ལྟོ་འབད་བ་ཅིན་ཏེ་ང་བཅས་ཀྱི་ཤྲི་ལང་ཀ་ཟེར་སླབ་མི་སྨོ་ལགས། ལང་ཀའི་ཡུལ་ཟེར། ཏེ་ད་ལྟོ་ལང་ཀའི་གྲོང་ཁྱེར་ཟེར་ཏེ་ཨ་ནི་སྦེ་ང་བཅས་དཔེ་ཆ་ཚུ་ནང་ལས་དང་ཕུ་ཨ་ནི་ལང་ཀའི་ཡུལ་ཟེར་མི་འདི་ད་ཨ་ནི་ཅིག་ད་ལྟོ་སི་རི་ལང་ཀ་གི་རྒྱལ་ཁབ་ཡོད་སའི་གི་ས་གོ་ནང་ལུ་སྲིན་པོ་ལང་ཀ་མགྲིན་བཅུ་ཟེར་མི་འདི་ཨ་ཕི་ནང་གི་རྒྱལཔོ་ཨིན་ཟེར་ཨ་ནི་སྦེ་ཐོན་ཏེ་ཡོད་ལགས། ད་ཏེ་དུས་ཚོད་ཨ་ནི་གི་སྐབས་ལུ་ད་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་གི་གླིང་འདི་གི་རྔ་ཡབ་གླིང་གི་སྲིན་པོའི་གི་གླིང་འདི་ཚུ་གི་དེ་ལས་ཏེ་བཤད་པ་ཅིག་རྐྱབ་ཨིན་པས། ས་གོ་ག་དེ་སྦེ་ཡོདཔ་ཨིན་ན་ཟེར། ད་ཨ་ནི་དུས་ཚོད་ཧེ་མ་ཧེ་མ་གི་ས་ཁྲ་ཨིན་པས། དུས་ཚོད་དེ་གི་སྐབས་ཀྱི་ལོ་རྒྱུས་ཨིན་པས། ཏེ་ད་རེས་ནངས་པ་འབད་ཡང་ལས་དེ་ལས་ཏེ་སྲིན་པོ་འདི་ཚུ་རྫོགས་ཟེར་སླབ་རུང་བཏུབ་པས། འགྲོ་བ་མི་ཁ་བཏགས་ཏེ་གི་སྦེ་མིའི་གླིང་སྦེ་འགྱུར་ཟེར་སླབ་རུང་བཏུབ་པས། ཏེ་ཡང་ཅིན་མ་ཅིན་ཏེ་དོ་རུང་ང་བཅས་ར་གི་མཐོང་སྣང་སོ་སོ་ཅིག་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་སྦེ་ར་ཡོད་དོ་འོང་། ཨིན་རུང་ང་བཅས་ཀྱིས་ད་ལྟོ་མི་མཐོང་མས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ག་ར་སྲིན་པོ་འདི་ཚུ་མི་ལུ་འགྱུར་ཏེ་གི་སྦེ་ཟེར་སླབ་རུང་བཏུབ་པས། མིའི་གླིང་སྦེ་ཡར་སོང་ནུག་སྨོ་ལགས། ཧེ་མ་ང་བཅས་ར་ཀཱཤ་མིར་ཟེར་རྒྱ་གར་གྱི་ས་ནང་ཡོད་མི་གི་ཏེ་ཀཱཤ་མིར་ཟེར་མི་གི་རྒྱལ་ཁབ་འདི་གི་ལོ་རྒྱུས་འབད་རུང་ཧེ་མ་ཀླུ་ཡི་གྲོང་ཁྱེར་ཨིན་པས། དེ་ལས་རྒྱ་མཚོ་ཨིན་པས། དེ་ལས་ཨ་ནི་རིམ་པ་བཞིན་དུ་མཚོ་ཆགས་སྦེ་མི་འོང་མས། དེ་བཟུམ་སྦེ་བོད་ཀྱི་རྒྱལ་ཁབ་འདི་བཟུམ་ཅིག་འབད་སོ་ཅི་རུང་སངས་རྒྱས་ཤཱཀྱ་ཐུབ་པ་བཞུགས་པའི་གི་སྐབས་ལུ་བོད་འདི་ཏེ་རྒྱལ་ཁབ་ར་མིན་འདུག། དེ་ཁར་ཏེ་མཚོ་སྦེ་ཨིན་པས། ད་ཨ་ནཱ་ལས་མཚོ་རིམ་པ་བཞིན་དུ་སྐམ། དེ་ལས་ཏེ་ཤུག་པའི་གི་ནགས་ཚལ་འདི་ཚུ་བྱུང་། དེ་ལས་རིམ་པ་བཞིན་དུ་མི་གི་འགྲོ་བ་མི་འདི་ཚུ་ཨ་ནི་སྦེ་བྱུང་མི་གི་ལོ་རྒྱུས། ཨ་ནི་བཟུམ་སྦེ་གི་སྦེ་ཏེ་རྒྱལ་ཁབ་འདི་ཚུ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་རུང་དང་ཕུ་དང་ཕུ་སྔོན་རྒྱལ་པོ་དྲི་མེད་ཀུན་ལྡན་ལོ་ཟེར་མི་ཚུ་བཞུགས་པའི་གི་སྐབས་ལུ་དེ་ལས་ཏེ་ལོ་རྒྱུས་སོ་སོ་འདུག་སྨོ་ལགས། དེ་ལས་རིམ་པ་བཞིན་དུ་སྦེ་མར་མར་འོང་ད་ཁ་ཁྲ་མོན་ཟེར་ཏེ་དེ་ལས་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ས་ཆ་འདི་ཚུ་ཆགས། དེ་ལས་འགྲོ་བ་མི་འདི་ཚུ་ཧེ་མ་ཁ་ཁྲ་མོན་ཟེར་དེ་ལས་ཤ་དང་ཁྲག་ལུ་ལོངས་སྤྱོད་སྡོད་མི་ཨིན་པས། དེ་ལས་སྦེ་རིམ་པ་བཞིན་དུ་ འགྲོ་བ་མི་གི་དེ་ལས་ཏེ་རིགས་འདི་ཚུ་ཕྱེ་སྟེ་གི་སྦེ་ད་ཨ་ནི་བཟུམ་སྦེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ས་ཁྲ་བཟུམ་ཅིག་འབད་རུང་ག་དེ་སྦེ་ཡོད་དོ་བཟུམ་སྦེ་ད་ལྟོ་ཏེ་དུས་ཚོད་ཨ་ནི་གི་སྐབས་ལུ་དེ་ལས་ཏེ་གླིང་གེ་སར་རྒྱལཔོ་འདི་གི་སྐབས་ལུ་རྔ་ཡབ་གླིང་གི་སྲིན་པོའི་གི་ཡུལ་འདི་གི་ས་ཆ་འདི་ཏེ་ག་ཅི་བཟུམ་ཅིག་ཡོདཔ་སྨོ་ཟེར་བ་ཅིན་ད་གཟའ་རི་བཟུམ་ཅིག་སྦེ་ཨ་ནི་སྦེ་ཆ་འདྲ་སུ་ཅིག་ཡོད་ཟེར་མས་ལགས། གླིང་འདི་ག་དེ་སྦེ་ཟེར་བ་ཅིན་ད་མར་བྱང་གི་ཁ་ཐུག་གི་འདི་ཨ་ཙི་ཙི་ཆ་སི་སི་ས་སུ་ཅིག། དེ་ལས་ཨ་ནི་ཡར་ལྷོ་གི་ཁ་ཐུག་གི་འདི་ཨ་ཙི་ཙི་སྦོམ་སུ་ཅིག་སྦེ། ད་ཨ་ནི་འབདཝ་ད་ལུ་ས་ཕྱོགས་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་ཨ་ཙི་ཙི་ང་བཅས་ར་གི་གནམ་ཕྱི་རུ་ཉིམ་འཛུལ་རནམ་ད་ལུ་ཉི་མའི་གི་མདངས་འདི་ས་ཁར་ཕོགཔ་ད་ལུ་དམར་ཡུ་ཡུ་སྦེ་གནམ་སོ་ཁ་ག་ལུ་ཨ་ནི་བཟུམ་ཅིག་སྦེ་མཐོང་མི་ཟེར་མས། ཉམས་མ་དགའ་སི་སི་སྦེ། ཉམས་མ་དགའ་སི་སི་སྦེ་ས་ཆ་འདི་ཚུ་ག་ར་ཉི་མ་ཏེ་དྲོ་པ་ཉིམ་མ་ཤར་བའི་གི་ཧེ་མ་ཡང་ཉི་མའི་གི་ཨ་ནི་ལྕགས་རི་འདི་ཕོགཔ་ད་ལུ་ས་གཞི་འདི་ཚུ་དམར་ལང་ལང་སྦེ་སྡོད་པས་སྨོ་ལགས། ཨ་ནི་བཟུམ་སྦེ་དེ་ལས་ཕྱི་རུ་ཁམས་ཅིག་ཁར་ཉིམ་འཛུལ་རནམ་ད་ལུ་ཏེ་ས་གཞི་འདི་ཚུ་ཨ་ནི་བཟུམ་སྦེ་དེ་ལས་དམར་སྨུག་ཚ་སུ་ཅིག་སྦེ་ཡོད་ཟེར་ཨིན་པས་ལགས། ད་དེ་ལས་ཏེ་རི་འདི་ཚུ་ག་ར་མཚོན་ཆ་བཟུམ་སྦེ་གནམ་ལུ་གཟིངས་ཏེ་གི་སྦེ་ཨ་ནི་འདི་ཚུ་ད་ལྟོ་ཕར་ཨབ་གྷ་ནི་སི་ཐན་དང་པ་ཀི་སི་ཐན་གྱི་ས་གོ་ནང་ལུ་ཕར་ས་ཆ་སྟོངམ་འདི་ཚུ་ནང་ལུ་དེ་སྦེ་ར་མཐོངམ་མེན་ན་སྨོ་ལགས། རི་འདི་ཚུ་མཚོན་ཆ་བཟུམ་སྦེ་ཏེ་གནམ་ལུ་གཟིངས་ཏེ་གི་སྦེ་གཅོང་རོང་གནམ་མེད་ས་མེད་རྫ་རོང་ཨ་ནི་བཟུམ་སྦེ་ཡོད་ཟེར་སླབ་མས། དེ་ལས་གནམ་མེད་ས་མེད་རི་དང་བྱག་འདྲོག་སི་སི་སྦེ་དེ་ལས་ཏེ་ཤིང་འདི་ཚུ་ག་ར་གཙང་ཁོག་ཁོག་ཚེར་མ་ཅན་ད་ཨ་ནི་སྦེ་འདུག་ཟེར་སླབ་མས་ལགས། དེ་ལས་རི་འདི་ཚུ་ག་ར་རྡོ་རྗེ་གི་རི་ལུ་དུག་གི་རི་ཨ་ནི་བཟུམ་ཙང་ཙ་ཨིན་པས་ཟེར་སླབ་མས་ལགས། དེ་ལས་ཨ་ནི་རི་དང་བྱག་གི་སྦུག་ལས་མར་ཡོད་མི་གི་ཆུ་འདི་ཚུ་དེ་ལས་གནམ་མེད་ས་མེད་རྦ་ཀློང་ཤུགས་སྦེ་འཁྲུགས་ཏེ་གི་སྦེ་ཆུ་གི་རྦ་རླབས་འདི་ཚུ་ཏེ་རི་དང་བྱག་ཁ་ཐུག་སྦེ་སྒང་ལས་དེ་ནང་གི་ཆུ་འདི་མ་པ་ལས་ར་ཏེ་རྦ་ཀློང་འཁྲུགས་ར་འཁྲུགས་མས་སྨོ་ཤིག་ལགས། ཨ་ནི་སྦེ་ཡོད་པའི་ཁར་ལུ་དེ་ལས་ཨ་ནི་ཚུ་གི་ས་གཞི་ཨ་ནི་འདི་ཚུ་ནང་ལས་ཕྱི་རུ་གནམ་སྲོ་བའི་སྒང་ལས་མེ་རང་བཞིན་གྱིས་འབར་ཏེ་གི་སྦེ་རི་ཁ་ལས་མེ་འབར་ས་གཞི་ལས་མེ་རང་བཞིན་གྱིས་ར་དམར་ཡུ་ཡུ་སྦེ་ཨ་ནི་སྦེ་ཏེ་མེ་ཐོན་ནི་འོང་ནི་འདུག་ཟེར་ཨིན་པས་ལགས། དེ་ལས་གནམ་ཉི་མ་གི་དུས་ཚོད་འདི་ནང་ལུ་དེ་ལས་རླུང་མ་གནམ་མེད་ས་མེད་རླུང་མ་གནགཔོ་རླུང་ནག་གནམ་མེད་ས་མེད་རླུང་མ་འཚུབ་སྟེ་གི་སྦེ་སྲིན་པོའི་གི་ཡུལ་འབད་ནི་འདི་གིས་ཨིན་པས་ཏེ་ལགས། ད་ཨ་ནི་སྦེ་རླུང་མ་འཚུབ་སྟེ་གི་སྦེ་ད་ཨ་ནི་གི་ནང་ལས་སྦེ་འགྱོཝ་ད་ལུ་དང་པ་ར་ཁྲོམ་བཟུམ་ཅིག་ཏེ་ག་ཅི་འདུག་ཟེར་བ་ཅིན་ཨ་ནི་གི་ས་གོ་འདི་ནང་ལུ་སྲིན་པོའི་གི་གྲོང་ཁྱེར་སྦོམ་སྦེ་མེན་པར་ང་བཅས་ར་བཟུམ་ཅིག་འབད་བ་ཅིན་གཡུས་བཟུམ་སྦེ་ཁ་ཐོར་ཁ་ཐོར་སྦེ་ད་ཨ་ནི་བཟུམ་སྦེ་ལེ་ཤ་ཆགས་ཏེ་འདུག་ཟེར་ཨིན་པས་ལགས། ད་ཨ་ནི་ག་ར་གཅིག་ཁར་བསྡོམས་པ་ཅིན་སྲིན་པོའི་གི་གླིང་ཆེན་དང་ཏེ་ག་ར་གཅིག་ཁར་བསྡོམས་པ་ཅིན་གླིང་ཆེན་བདུན་དང་གླིང་བར་ཟེར་ཨ་ནི་སྦེ་མ་འདྲཝ་མ་འདྲཝ་སྦེ་འདུག་ཟེར་མས། མཐའ་འཁོབ་ཀྱི་གླིང་བཞི་ཟེར། ད་ཨ་ནི་སྦེ་ཡོད་པའི་གི་ནང་ན་ལུ་གྲོང་ཁྱེར་འདི་ནང་གི་སྲིན་པོའི་གི་རིགས་འདི་ག་ཅི་སྨོ་ཟེར་བ་ཅིན་ར་ཤ་གསོད་བྱེད་རིག་པ་ཟེར། ད་ཨ་ནི་སྦེ་མས། ག་ཅི་ལོ། ག་ཅི་ལོ། གྲོང་ཁྱེར་ཨ་ནི་འདི་སྲིན་པོའི་གི་གླིང་གི་ཤར་ཁ་ཐུག་ཕོགཔ་མས་པ་ལགས། སྲིན་གྱི་གླིང་གི་ཁ་ཐུག་ལུ་ད་ལང་ཀ་གི་ཤར་ཁ་ཐུག་ལུ། ད་ཨ་ནི་ནང་ལུ་གི་གྲོང་ཁྱེར་གྱི་ཆགས་སྟངས་འདི་ཨ་ནི་བཟུམ་ནི་ཡོད་ཟེར་མས། ཏེ་འདི་ནང་ལུ་སྲིན་གྱི་གྲོང་ཁྱེར་ལེ་ཤ་ཡོད་པའི་གི་ནང་ན་ལུ་དེ་ལས་ཏེ་ཕི་ནང་གི་སྡོད་མི་འདི་ཚུ་ག་ར་ཏེ་ཨ་ནི་གི་རིགས་འདི་ཚུ་དང་དེ་ལས་བྱ་བ་སྤྱོད་ལམ་ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་གུ་རུ་རིན་པོ་ཆེ་འདི་གིས་ཏེ་ཁོ་ར་ད་ཨ་ནི་སྲིན་གྱི་གྲལ་ཁ་ལས་དེ་ལས་ཏེ་སྲིན་པོའི་གི་རྒྱལཔོ་ར་ཤ་གསོད་བྱེད་རིག་པ་ཟེར་མི་འདི་གི་སྐུ་རུ་བཞེངས་ཏེ་གི་སྦེ་ཏེ་འབད་ཞིནམ་དེ་ལས་ཏེ་ཆོས་གནང་མི་ཟེར་མི་སྲིནམ་འདི་ཚུ་ལུ། ད་ཨ་ནི་ག་ཅི་གནངམ་སྨོ་ཟེར་བ་ཅིན་གསང་བ་འདུས་པའི་ཆོས་འཁོར་ཟེར་དཔལ་གསང་བ་འདུས་པ་ཟེར་མི་འདི་གི་ཆོས་ཀྱི་འཁོར་ལོ་འདི་བསྐོར་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་མས། ད་ཨ་ནི་གི་སྐོར་ལས་ང་ཁ་ཙ་ཁ་ཉིནམ་ཡར་འགོ་ལས་ཚར་ཅིག་ཞུ་ཡི་ལགས། ཨ་ནི་ས་གོ་རང་རང་སོ་སོ་ནང་ལུ་རྒྱལ་ཁབ་རང་རང་སོ་སོ་ནང་ལུ་རང་རང་སོ་སོ་གི་མི་གི་བྱ་བ་སྤྱོད་ལམ་མི་གི་བསམ་སྤྱོད་དེ་ལས་མི་གི་བློ་དང་མཐུན་པའི་གི་ཆོས་འདི་གསུང་དགོཔ་མ་གཏོགས་ཅིག་ལུ་མི་གི་བློ་དང་མ་མཐུན་མི་གི་ཆོས་འདི་གསུང་པ་ཅིན་རྩ་དང་སྤུ་ལས་ལེགས་ཤོམ་མེད། ག་ཅི་སྦེ་ཟེར་བ་ཅིན་ད་ལྟོ་ཨ་ནཱ་མར་ལུ་ཏེ་གུ་རུ་རིན་པོ་ཆེ་གིས་ཕི་ནང་གི་མི་འདི་ཚུ་ལུ་སྲིནམ་བཟུམ་སྲིནམ་ཟེར་སྲིནམ་ཟེར་སླབ་ནི་འདི་གིས་ཏེ་ཤ་ཟ་ཁྲག་འཐུང་ཨ་ནི་འབད་ནི་འདི་གིས་མས་ཏེ། མ་པ་ཨིན་ན་བཟོ་ལྟ་དང་འདི་ཚུ་ནི་ཡར་ལུ་མི་རིགས་བཟུམ་སྦེ་ར་ཨིན་མས་ཏེ། ད་ཨ་ནི་འབད་ནི་འདི་གིས་ཏེ་འདི་ནང་ལུ་དེ་ལུ་རོགས་ཀྱི་རིགས་འདི་འདི་ནང་གི་མི་གི་རིགས་འདི་ཚུ་ལུ་རོགས་ཤ་ཟ་ནི་ལུ་ཁྲག་འཐུང་ནི་ལུ་དགའ་མི་འབད་ནི་འདི་གིས་ཏེ་འདི་ནང་གི་མི་འདི་ཚུ་ལུ་ཆོས་འདི་གསུང་མི་དེ་འབདཝ་ད་ལུ་ཁྱོད་ཀྱིས་ཤ་མ་ཟ་ཁྱོད་ཀྱིས་ཁྲག་མ་འཐུང་ཟེར་སླབ་ནི་མེད་ཟེར་སླབ་མས་ལགས། ད་ དེ་ལས་འབད་བཞག་འདི་དེ་ནང་གི་མི་གི་འབད་བཞག་དང་བསྟུན་བསྟུན་སྦེ་ཆོས་འདི་ཚུ་ད་ཨ་ནི་གསང་སྔགས་ཀྱི་ཆོས་ཨིན་ས་ཅིག་ལས་གང་བྱུང་མང་བྱུང་སྦེ་མེན་པར་ང་བཅས་ར་ཆ་ཁྱབ་ཀྱིས་ད་རེས་ནངས་པ་ང་བཅས་ར་བླམ་ཆོསཔ་འདི་ཚུ་གིས་འབད་དོ་བཟུམ་སྦེ་ག་ཐོབ་གུ་ཐོབ་སྦེ་མེན་པར་ཕར་གདུལ་བྱ་དང་འཁྲིལ་ཞིན་ན་སྦེ་ད་ཨ་ནི་སྦེ་འབད་དགོ་ནི་འདི་གིས་ད་ཨ་ནཱ་མ་ཡི་འདི་ཚུ་གི་སེམས་ཁར་བཀལ་ཞིན་ན་ང་བཅས་ར་ཆ་ཁྱབ་ཀྱིས་ཨ་ནི་དང་འཁྲིལ་ཏེ་གིས་འབད་དགོ་ནི་མས། ཆོས་འབད་མི་ཨིན་རུང་ཆོས་གནང་མི་ཨིན་རུང་ད་ཨ་ནི་གི་གཅིག་གིས་སྦེ་འབད་ཞིན་ག་ར་ལུ་ཁྱབ་འགྱོ་ནི་འདི་ལེགས་ཤོམ་རྩ་ལས་མེད་སྨོ་ཤིག་ལགས། ག་ཅི་ཨིན་རུང་སློབ་དཔོན་པདྨ་འབྱུང་གནས་ཀྱིས་ད་ཨ་ནི་ནང་ལུ་དེ་ལས་ཏེ་གུ་རུ་རིན་པོ་ཆེ་གིས་ང་བཅས་ཀྱི་ནང་ལུ་ང་བཅས་ར་གིས་མཇལ་དོ་བཟུམ་སྦེ་གུ་རུ་རིན་པོ་ཆེ་གནམ་མེད་ས་མེད་དོས་ཀ་ཀ་སྦེ་འཇའ་རིསམོ་སྦེ་མ་སྟོན་མས། གུ་རུ་གི་ཕི་ནང་ལུ་བཞུགས་པའི་སྐབས་ལུ་ཨ་ཕི་ནང་འདི་ཚུ་ཁོང་ར་ག་ར་བཟོ་འདྲོག་སི་སི་རྔམ་ཁྲོས་ཁྲོས་གནམ་མེད་ས་མེད་ཁ་ཆེཝ་ཡོད། ལ་ལུ་ཅིག་མགུ་ཏོ་ཁར་རོ་སྦེ་འབད། ཨ་ནི་འབད་ནི་འདི་གིས་དེ་ནང་གི་ཁྱད་ག་ཨིནམ་སྦེ་གུ་རུ་རིན་པོ་ཆེ་གིས་ཁོང་རའི་གི་གོ་ལ་ཡང་གྱོན་ཐངས་ན་བཟའ་བཞེས་ཐངས་ཕྱི་གི་བྱ་བ་སྤྱོད་ལམ་ཟས་ཀྱི་སྤྱོད་ལམ་ག་ཅི་འབད་ས་ཅིག་ཁོང་ར་ཅོག་ར་གཅིག་སྦེ་སྟོན་མི་ཤུལ་ད་ཨ་ནི་སྲིན་པོ་ར་ཤ་གསོད་བྱེད་ཟེར་མི་འདི་ལུ་སྟོན་མི་ཤུལ་དེ་གིས་སྐྱབས་སྦེ་འབད་ཤུལ་ཆོས་འདི་གསུངམ་ད་ལུ་དཔལ་གསང་བ་འདུས་པའི་གི་ཆོས་ཀྱི་འཁོར་ལོ་འདི་ཚུ་བསྐོར་ཏེ་གིས་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། དེ་གི་ནང་ན་ལུ་ད་དེ་ལས་སྲིན་པོའི་གི་གྲོང་ཁྱེར་འདི་གི་བྱང་ཤར་མུ་ལེ་ཁྲག་མཚོ་ཁོལ་མ་ཟེར་མི་འདི་ནང་ལུ་ད་ཨ་ནི་ང་བཅས་ར་གི་དཔལ་ལྡན་ལྷ་མོ་ཟེར་སླབ་ནི་ཡོད་སྨོ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གི་ཆོས་སྲུང་ཡོད་ན་མེད་ན་དཔལ་ལྡན་ལྷ་མོ་ཟེར། ཨ་ནི་གི་གནས་ཁང་འདི་ཅིག་ཨ་ནི་ཨིན་ན་བྱང་ཤར་མུ་ལེ་ཁྲག་མཚོ་ཁོལ་མ་ཟེར་མི་ཨ་ནི་ནང་ལུ་དཔལ་ལྡན་ལྷ་མོ་གིས་ཧེ་མ་དཔལ་ལྡན་ལྷ་མོ་ཡང་ཤ་ཟ་སྲིན་པོ་སྦེ་ཤ་ཟ་ཁྲག་འཐུང་། དེ་ལས་ཨ་ནི་གི་སྲིན་པོའི་གི་རིགས་སྦེ་བཞུགས་པའི་སྐབས་ལུ་དཔལ་ལྡན་ལྷ་མོའི་གི་འཁྲུངས་ཡུལ་འདི་ཨ་ནི་ནང་ལས་ཨིན། ད་ཨ་ནི་ནང་ལས་ལོག་དཔལ་ལྡན་ལྷ་མོ་རིམ་པ་བཞིན་དུ་ཏེ་བླ་མ་དང་དེ་ཚུ་གིས་དམ་ལ་བཏགས་ཞིན་ན་སྦེ་ད་མཇུག་ར་ང་བཅས་ར་ཡར་གྱི་འབྲུག་རྒྱལ་ཁབ་ནང་གི་ཆོས་སྲུང་གི་གྲངས་སུ་ལྷོད་སོང་ལོ་སྨོ་ཤིག་ལགས། ཞབས་དྲུང་རིན་པོ་ཆེ་གི་སྐབས་ལས་ཨ་ནི་ལྷོད་ནུག། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ནང་ལུ་ཡང་བྱང་ཤར་མུ་ལེ་ཁྲག་མཚོ་ཁོལ་མ་ཟེར་མི་འདི་གི་ས་གོ་ནང་ལུ་དེ་ནང་ལུ་མང་ཤོས་ར་ཆུ་ནང་ལུ་ཨིན་མས་ཟེར་སླབ་མས་ལགས། ཆུ་ནང་ལུ་སྡོད་མི་གི་ཨ་ནི་རིགས་འདི་ཚུ་མི་འདི་ཚུ། ད་ཨ་ནི་མཚོ་འདི་ནང་ལུ་ད་ཟངས་མདོག་དཔལ་རི་ཟེར་མི་འདི་ད་ཨ་ནི་ནང་ལུ་འདུག་ཟེར་ཨིན་པས་ལགས། ཟངས་མདོག་དཔལ་གྱི་རི་ཟེར་མི་འདི་ད་ཨ་ནི་ཟངས་མདོག་དཔལ་རི་གི་བཤད་པ་འདི་ལུ་བླ་མ་འདི་ཚུ་གིས་རང་རང་སོ་སོ་གི་དག་པའི་གཟིགས་སྣང་ལུ་སྦེ་ཏེ་མ་འདྲཝ་མ་འདྲཝ་མ་འདྲཝ་ལེ་ཤ་བཤད་དེ་ཡོད་ལགས། ཟངས་མདོག་དཔལ་རི་འདི་ལུ་ད་ཨ་ནི་ལ་ལུ་ཅིག་བདེན་འཛིན་མ་རེད་མི་འདི་ཨ་ནི་མས་པ་ལགས། ཏེ་བདེན་འཛིན་མི་རེད་མས་པ། བླམ་འདི་གིས་དེ་སྦེ་གསུངས། བླམ་འདི་གིས་དེ་སྦེ་གསུངས་པས་ཟེར་མ་འདྲཝ་མ་འདྲཝ་སྦེ་ད་རྙིང་པ་གི་ཡིག་ཆ་འདི་ཚུ་ནང་ལུ་ཟངས་མདོག་དཔལ་རི་གི་སྐོར་ལས་མ་འདྲཝ་མ་འདྲཝ་སྦེ་དེ་ལས་ད་ཆོས་ལུགས་གཞན་དག་འདི་ག་ཏེ་འདྲ་ནི། རྙིང་པ་གི་ནང་ན་ལུ་ཟངས་མདོག་དཔལ་རི་གི་ཞིང་གི་བཀོད་པ་འདི་ཚུ་བླ་མ་འདི་ཚུ་གིས་མ་འདྲཝ་མ་འདྲཝ་སྦེ་གསུངས་འདུག། ཏེ་འདི་ཚུ་རང་རང་སོ་སོ་གི་བླམ་རང་རང་སོ་སོ་གི་དག་པའི་གི་གཟིགས་སྣང་ཏེ་ལས་ཀྱི་སྐལ་བ་ཨིན་པས། ཏེ་འདི་མེན་པར་གཅིག་མཚུངས་སྦེ་འདི་ཏེ་འོང་ནི་ལུ་གནམ་མེད་ས་མེད་ལཱ་ཁག་ཨིན་པས། ད་ཨ་ནི་འབདཝ་ད་ལུ་ལ་ལུ་གིས་བདེན་འཛིན་མི་རེད་ཡ། ཟངས་མདོག་དཔལ་རི་ཟེར་མི་འདི་ཤོག་བུ་ནི་མས། ཏེ་ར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 ེ་མ་འདྲཝ་མ་འདྲཝ་རེ་སླབ་སྡོད་མས་ཟེར། ཏེ་འདི་རང་རང་སོ་སོ་གི་གཟིགས་སྣང་ཨིན་མས། དག་པའི་གཟིགས་སྣང་ཨིན་མས། རང་རང་སོ་སོ་གི་སྣང་ཚུལ་བཤདཔ་ཨིན་མས། ད་ལྟོ་ནཱ་བཟུམ་ཅིག་འབད་བ་ཅིན་གླིང་གེ་སར་རྒྱལ་པོའི་གི་རྣམ་ཐར་ནང་བཟུམ་ཅིག་འབད་བ་ཅིན་ད་ཨ་ནི་གི་ད་ཅི་ཡར་ལས་བཤད་མི་གི་གླིང་འདི་གི་བྱང་ཤར་ལུ་དེ་ལས་མུ་ལེ་ཁྲག་མཚོ་ཁོལ་མ་ཟེར་མི་གི་མཚོ་འདི་འདུག་ཟེར་ཨིན་པས་ལགས། ཨ་ནི་འདི་གི་ནང་ན་ལུ་ཏེ་མཚོ་འདི་གི་རྒྱ་མཚོ་འདི་གི་ནང་ན་ལུ་ཆུ་ནང་ལུ་གནས་པའི་གི་སྲོག་ཆགས་རིགས་མ་འདྲཝ་གནམ་མེད་ས་མེད་འདུག་ཟེར་ཨིན་པས་ལགས། ད་ཨ་ནི་གི་མཚོ་འདི་གི་རྒྱ་མཚོ་འདི་གི་ཕྱོགས་བཞི་ལས་མར་ལུ་ཆུ་ཆེན་རེ་རེ་འབབ་སྟེ་གི་སྦེ་འདུག་ཟེར་ཨིན་པས། དེ་ལས་མཚོ་འདི་གི་སྦུག་ལུ་ར་ད་ཨ་ནི་ཟངས་མདོག་དཔལ་གྱི་རི་ཟེར་མི་འདི་ཡར་ཐོན་ཏེ་འདུག་ཟེར་མི་འདི་རི་ར་ཨིན་པས། ཏེ་ཟངས་མདོག་དཔལ་གྱི་རི་ཟེར་མི་འདི་ཏེ་རི་འདི་གི་མདོག་འདི་ག་དེ་སྦེ་འདུག་ཟེར་སླབ་པ་ཅིན་རི་འདི་གི་མདོག་འདི་དམརཔོ་སྦེ་འདུག་ཟེར་སླབ་མས། རི་འདི་གི་དབྱིབས་འདི་ཟུར་གསུམ་སྦེ་ང་བཅས་ར་གི་སྟོངམ་བཙན་ཤོག་བཟུམ་སྦེ་ད་ཨ་ནི་སྦེ་འདུག་ཟེར་མས། ད་ཨ་ནི་གི་རི་འདི་གི་རྩེ་མོ་ནང་ལུ་དེ་ལས་ཏེ་ཨ་ནི་མར་ལས་ཟུར་གསུམ་སྦེ་འབད་ཞིན་ན་སྦེ་དེ་འབདཝ་ད་ཡར་མགུ་ཏོ་འདི་གནོན་ཁེ་ཁེ་སྦེ་མེན་པར་མགུ་ཏོ་འདི་ལེབ་ལེབ་སྦེ་དེ་ལས་ཨ་ནི་བཙན་ཤོག་འདི་བཏོག་བཞག་བཞགཔ་བཟུམ་སྦེ་འདུག་ཟེར་ཨིན་པས། ད་ཨ་ནཱ་ལས་ཡར་ད་དེ་གི་རྒྱང་གྲགས་དྲུག་འདུག་ཟེར་མས། ཏེ་ཨ་ནི་རི་འདི་གི་རྩེ་མོ་ལུ་ད་ཨ་ནི་ཟངས་མདོག་དཔལ་གྱི་རི་གི་རྩེ་མོ་ལུ་ད་ཨ་ནི་ཕོ་བྲང་འདི་འདུག་ཟེར་ཨིན་པས་ལགས། རྩེ་མོ་འདི་ལུ་གྲོང་ཁྱེར་ཆེན་པོ་ཟེར་མི་འདི། ད་ཨ་ནི་གི་གྲོང་ཁྱེར་འདི་གི་སྦུག་ལུ་ར་ཕོ་བྲང་མཐོ་ཤོས་མཐོ་ཤོས་འདི་གུ་རུ་རིན་པོ་ཆེ་བཞུགས་ས་ད་ཨ་ནི་ཨིན་པས། ཕོ་བྲང་མཐོ་བ། དེ་ལས་འདི་ཕོ་བྲང་འདི་ཟླུམ་པོ། ད་ཨ་ནི་སྦེ་རྒྱ་ཆེ་དྲགས་ལོགས་ཡངས་པ། ལོགས་རེ་རེ་ལུ་རྒྱང་གྲགས་རེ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 ་ཡོད་པས། ད་ཨ་ནི་སྦེ་འདུག་ཟེར་སླབ་མས། ད་ཕོ་བྲང་འདི་གི་ཕྱོགས་བཞི་ལུ་དེ་ལས་ཏེ་རྟ་བབས་བཞི་འདུག་ཟེར་སླབ་མས། སྒོ་ཆེན་གསུམ་སུ་རེ་འདུག་ཟེར་སླབ་མས། དེ་ལས་སྒོ་ཕྲན་རེ་རེ་ལུ་སྒོ་ཆེན་གསུམ་སུ་ལུ་དེ་ལས་སྒོ་ཕྲན་རེ་རེ་བཅས་བཞི་བཞི་སྦེ་ཨ་ནི་སྦེ་འདུག་ཟེར་ཨིན་པས། དེ་ལས་དེ་ལུ་དེ་ལས་ཏེ་རྒྱན་ཆ་བཟུམ་སྦེ་ཏེ་སྒོ་གི་གུ་ལས་མར་ལུ་འཁོར་ལོ་གདུགས་རྒྱལ་མཚན་བ་དན་དར་རྔ་ཡབ། དེ་ལས་ཏེ་གསེར་གྱི་དྲིལ་བུ་གཡེར་ཁ་ཟེར་ཏེ་གསེར་དྲིལ་ཐིང་ནི་གི་ཁ་བཟུམ་སྦེ་འབད་མི་ཚུ། དེ་ལས་ཏེ་ཅང་ཏེའུ་ཟེར་སྒྲ་རུ་ཨ་ནི་ཚུ་མས། དེ་ལས་རིན་ཆེན་ཤར་བུ་བླ་བྲེ། དེ་ལས་ཏེ་འཕན་ཤེར་བུ་ཨ་ནི་ཚུ་གིས་བརྒྱན་ཏེ་གི་སྦེ་ཏེ་ཨ་ནི་སྦེ་འདུག་ཟེར་མས། ད་ཨ་ནི་ལྕགས་རི་གི་སྐོར། ཏེ་ལྕགས་རི་འདི་གི་ཕྱི་ལས་ལྕགས་རི་བསྐོར་ཏེ་འདུག་ཟེར་མས། ལྕགས་རི་འདི་གི་ནང་ན་ལུ་དོ་རུང་ག་ཅི་འདུག་ཟེར་བ་ཅིན་ཨ་ནི་ཕོ་བྲང་འདི་གི་ལྕགས་རི་གི་ནང་ན་ལུ་ཤར་གྱི་ཁ་ཐུག་ལུ་དེ་ལས་ཏེ་ཁྲུས་ཀྱི་རྫིང་བུ་འདུག་ཟེར་ཨིན་པས་ལགས། ཕོ་བྲང་འདི་གི་ཁྲུས་ཀྱི་རྫིང་བུ། དེ་ལས་ལྷོ་གི་ཁ་ཐུག་ལུ་བླ་བྲེ་ཆེན་པོ་སྦེ་འདུག་ཟེར་སླབ་མས། ནུབ་ཁ་ཐུག་ལུ་མེ་ཏོག་གི་ལྡུམ་ར་འདུག་ཟེར་སླབ་མས། བྱང་གི་ཁ་ཐུག་ལུ་མཆོད་རྟེན་གྱི་གླིང་ཟེར་མི་འདི་འདུག་ཟེར་མས། ཟངས་མདོག་དཔལ་རི་གི་གུ་ལུ་ཡོད་མི་ཕོ་བྲང་འདི་གི་ཨ་ནི་ནང་ལུ་མས། དེ་ལས་འདི་གི་མཚམས་མཚམས་ལས་ཕར་ལུ་དེ་ལས་ཏེ་ཕོ་བྲང་གི་ཕྱོགས་བཞི་གི་མཚམས་ལུ་གཙོ་བོ་ཨ་ནི་ཡོད་པའི་ཁར་ལུ་ཕྱོགས་བཞི་ལུ་དེ་གི་མཚམས་མཚམས་ལས་ཕར་ལུ་དཔག་བསམ་གྱི་ཤིང་དང་མེ་ཏོག་རྣམ་པ་སྣ་ཚོགས་ཅིག་ད་ཨ་ནི་སྦེ་སྐྱེས་ཏེ་འདུག་ཟེར་ཨིན་པས། ད་ཨ་ནི་གི་སྦུག་ལུ་ར་དེ་ལས་ཏེ་ཕོ་བྲང་འདི་གི་བཀོད་པ་འདི་ག་དེ་སྦེ་འདུག་ཟེར་བ་ཅིན་རྒྱུ་རིན་པོ་ཆེ་རྡོ་ཡི་རི་ལས་ཨིན་པའི་ཁང་བཟང་ལྟ་ན་སྡུག་པ་ཟེར། དེ་ལས་ཏེ་ཐོག་གསུམ་བརྩེགས་སྦེ། དེ་ལས་ཏེ་དེ་ལུ་ཏེ་མགུ་ཏོ་ཁ་ལུ་སེང་ཕྲུག་ལྔ་གིས་བརྒྱན་པ་སྦེ། དེ་ལས་དེ་གི་བར་ན་ཀོ་ལོ་ཕར་དེ་ལས་ཏེ་ཞྭ་དང་རི་མོ་གིས་བསྐོར། ལོགས་བཞི་ལུ་དེ་ལས་ཏེ་ནོར་བུ་ཆུ་ཤེལ་བཻ་ཌཱུརྱ་ནོར་བུ་པདྨ་རཱ་ག་ནོར་བུ་ཨིནྡྲ་ལ་སོགས་པ་འདི་ཚུ་གིས་འོད་འཕྲོ་སྟེ་གི་སྦེ་ཕྱི་མི་ཁ་ལུ་མེ་བཙུགས་དོ་བཟུམ་སྦེ་ད་ཨ་ནི་ནོར་བུ་རིན་པོ་ཆེ་འདི་ཚུ་གི་འོད་ཟེར་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་འཕྲོ་འདུག་ཟེར་མས། ཕོ་བྲང་འདི་གི་ནང་ན་ལུ་ཀ་བ་བཞི་ད་ཨ་ནི་སྦེ་འདུག་ཟེར་མས། རྒྱ་དང་ཨ་ནི་སྦོམ་སྦེ་ཡངས་ཁྲོས་ཁྲོས་སྦེ། དེ་ལས་ཏེ་ཕྱོགས་བཞི་ལུ་དེ་ལས་ཏེ་མཛོད་116་ཨ་ནི་སྦེ་འདུག་ཟེར་ཨིན་པས་ལགས། ཏེ་དེ་གི་མིང་ལུ་རེ་སུ་སྐར་ཁུང་སྒོ་ཁྱུད་བཟུམ་སྦེ་ཨ་ནི་སྦེ་དེ་ལས་ཕོ་བྲང་གི་སྐར་ཁུང་གིས་བརྒྱན་པ་སྦེ། དེ་ལས་བར་གྱི་ལྕགས་རི་གཉིས་ཀྱི་ནང་ན་ལུ་དེ་ལས་འཁོར་ལོ་གིས་བརྒྱན་པ་སྦེ་འདུག་ཟེར་མས། ཕྱིའི་ལྕགས་རི་ལུ་རྒྱ་སྒོ་32་འདུག་ཟེར་མས། དོ་རུང་ལྕགས་རི་ཕྱི་མ་འདི་ལུ་ནང་ན་འཛུལ་ས་གི་དེ་ལས་ཏེ་སྒོ་མ་འདྲཝ་མ་འདྲཝ་སྦེ། དེ་ལས་ཏེ་ལམ་སྲང་ལམ་བཟུམ་སྦེ་དེ་ལས་ཏེ་དེ་ཚུ་ནང་ལས་ཕར་ལུ་དེ་ལས་ཏེ་མེ་རི་འདྲ་མ་འདྲ་བྲིས་ཏེ་གི་སྦེ་ད་ཨ་ནི་སྦེ་འདུག་ཟེར་ཨིན་པས་ལགས། དེ་ལས་སྒོ་འདི་ཚུ་དེ་ལས་གཅིག་གིས་གཅིག་གི་ཐད་ཁར་ལུ་སྦེ་ཀྲིག་ཀྲི་ཀྲིག་ཀྲི་སྦེ་ནང་གི་དང་ཕར་གྱི་འདི་གདོང་ཐད་ཐད་ཕྲང་སྟེ་གི་སྦེ་ཨ་ནི་སྦེ་འདུག་ཟེར་ཨིན་པས། དེ་ལས་ཏེ་ཨ་ནི་བཟུམ་གྱི་སྦེ་ལྕགས་རི་མ་འདྲཝ་མ་འདྲཝ་ལྕགས་རི་རིམ་པ་བདུན་འདུག་ཟེར་ཨིན་པས། ལྕགས་རི་རིམ་པ་བདུན་ལུ་རྟ་བབས་12་དང་ལྡན་པ་སྦེ་འདུག་ཟེར། ད་ཨ་ནི་གི་གུ་ལུ་དོ་རུང་ཕོ་བྲང་འདི་གི་ཡང་ཐོག་ཡང་ཐོག་ལུ་ད་ཨ་ནི་སྲིན་པོའི་གི་རྒྱལཔོ་ཐོད་པའི་ཕྲེང་བ་དགུ་བརྩེགས་ཟེར་མི་འདི་ཕོ་བྲང་ད་ཨ་ནི་ནང་འདུག་ཟེར་མས། ད་ཨ་ནི་དཔལ་ལྡན་ལྷ་མོའི་གི་ཕོ་བྲང་འདི་ཨ་ནི་ནང་ཨིན་ཟེར་ཤེས་ནི་ཡོད། ད་ལྟོ་ཟངས་མདོག་དཔལ་གྱི་རི་གི་བཀོད་པ་བཤད་པའི་གི་སྐབས་ལུ་ཨ་ནི་སྦེ་ཐོན་མི་མས། དཔལ་ལྡན་ལྷ་མོའི་གི་རྒྱུད་འདི་ཚུ་བཤད་པའི་གི་སྐབས་ལུ་ཐོད་པ་དགུ་བརྩེགས་བརྩེགས་པའི་ཞལ་ནས་དཔལ་ལྡན་ལྷ་མོ་གསན་ཅིང་དགོངས་སུ་གསོལ་ཟེརཝ་ད་ལུ་དཔལ་ལྡན་ལྷ་མོའི་གི་ཕོ་བྲང་འདི་ད་ཨ་ནི་ཨིན་པས་བཤད་པས། ད་ག་དེ་སྦེ་ཨིན་ཟེར་ཅི་རུང་ཕོ་བྲང་འདི་གི་ཨ་ནི་དེ་ལས་ཏེ་ཐོད་པ་དགུ་བརྩེགས་ཀྱི་ཐོད་པའི་གི་ཕོ་བྲང་ཨིན་མས་ཟེར་མས། སྟེང་ན་ལུ་སྲིན་པོའི་གི་ཐོདཔ་གི་ལས་བྱས་བྱས་པའི་གི་ཕྲེང་བ་དགུ་བརྩེགས་ཟེར་ཕོ་བྲང་ཨ་ནི་ནང་ལུ་ཕོ་བྲང་འདི་གྲོང་ཁྱེར་གྱི་དེ་ལས་ནཱ་ལས་མར་ལུ་ཞི་རྒྱས་དབང་དྲག་གིས་མཆོད་པའི་གི་ཚོགས་ཁང་མ་འདྲཝ་མ་འདྲཝ་སྦེ་འདུག་ཟེར་སླབ་མས། ཤར་ལྷོ་ནུབ་བྱང་ལས་ཕར་ལུ་ཞི་རྒྱས་དབང་དྲག་གི་ཚོགས་ཁང་ཞི་བའི་སྐབས་ལུ་ཞི་བ་ནང་ལུ་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་ཞི་རྒྱས་དབང་དྲག་གི་ཕྱག་ལཱ་གནང་སའི་གི་ཚོགས་ཁང་མ་འདྲཝ་བཞི་འདུག་ཟེར་ཨིན།